སྡེ་ཐམས་ཅད་ཀྱི་མངའ་བདག་རིགས་ཐམས་ཅད་ཀྱི་དབང་ཕྱུག་སྐྱེ་དགུ་ཐམས་ཅད་ཀྱི་གཙོ་བོ་དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤུལ་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཉྩ་ཁཱ་ཡེ། བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་དང་འབྲེལ་བའི་ཡི་དམ་དཀྱིལ་འཁོར་གྱི་ལྷ་ཚོགས་མ་ལུས་ཤུལ་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཉྩ་ཁཱ་ཡེ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤུལ་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཉྩ་ཁཱ་ཡེ། དཔལ་མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་དུས་གསུམ་གྱི་སྨན་པ་གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིང་ཆེན་འཁོར་བ་བཀའ་བདུན་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤུལ་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཉྩ་ཁཱ་ཡེ། གཞན་ཡང་ཆོས་འདི་ཉིད་ལ། ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུཉྩ་ཁཱ་ཡེ། Winsonic. Winsonic. ཀེ་ན་ཌ་དང་ནིའུ་ཡོག་གི་བདག་འཛིན་ནི་སྐབས་ཐོབ་འབད་ནི་འདི་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལོ་ལྟར་གྱི་ཉིནམ་གཉིས་ཀྱི་འདི་ད་རེས་ད་ནངས་པ་ཏེ་ད་ང་བཅས་ནང་ཏེ་ནཱ་ལུ་བཅའ་སྒྲིག་མ་བཏུབ་རྐྱབ་བཞག་ནུག། ཨ་ནི་ཏེ་ཐེངས་དང་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ། ད་ང་བཅས་ནང་ཏེ་ལས་ཆུང་ཆུང་ཀུ་རེ་ཡོད་ལགས། ལགས་སོ་བཀའ་དྲིན་ཆེ། སྦྱིན་བདག་བཀའ་དྲིན་ཆེ་བཀའ་དྲིན་ཆེ། བཀའ་དྲིན་ཆེ། བཀའ་དྲིན་ཆེ། སྦྱིན་བདག་ཨིན་པ། ད་ནི་འབབ་ཡར་སོང་མས། གནམ་མེད་ས་མེད་ག་ནི་འབབ་མ་ཚུགས་པ། ང་ཏེ་སྐུ་དང་ཚུ་གི་སྐོར་ལས་སྐུ་རྩེད་མི་རེ་རེ་ཡོད་སྨོ། ཏེ་དེ་རུང་སྐུ་གི་ཏེ་ང་བཅས་ག་ཡང་རྐྱབ་མ་ཚུགས་སྨོ། སྐུ་རྩེད་མི་རེ་རེ་སྟོན་ཏེ་ཁོ་གཉིས་ཀྱིས་ཟེར། ཨིན་མས། ཨ་ནི་འབདཝ་ད་ལུ་ཏེ་ནེམ་ནི་ཏེ་ཊའི་མིང་དང་འདི་ཚུ་ང་བཅས་ཊིམ་ཀེབ་ཊེན་གཉིས་ཁ་སླབ་དགོ་ཟེར་ཡོད། ལགས་སོ་ལེགས་ཤོམ་ཡར་སོང་ཡ་ལེ། ང་ནི་ཨིན་མས་ཏེ། ཏེ་ང་བཅས་སྨོ་ཤིག། ང་བཅས་ཕར་འབད་གེ། ཡ། ཡ་ཡ། ཡ་ཡ། ཅེ་ང་ཨ་ནི་ཨ་ཙི་གི་བཏང་ད་ནི་ཁ་ཏ་ཁོང་ཨིན་ན་ཁོང་ཨིན་ན་གི་བཏང་ད་ས་མེན་མེན་ཁ་ཏ་གི་བཏང་ད་གི་བཞག་བཞག། ཅེ་ང་སླབ་མེད་ད་སླབ་མེད། ཡ་ཨ་ནི་འབད་བ་ཅིན་ང་བཅས་ཀེ་ན་ཌ་ལས་ད་ཅིག་ཟེར་ཊིག་ཊོག་ནང་ལུ་ཨིན་ན་མེན་ན། ཕར་ཀེ་ན་ཌ་གི་ཕྱག་ལས་ཚུ་གཟིགས་ཤིག་ལགས། ཅིག་སྐྱལ་ཅིག། ཁབ་ང་ཨ་ནི་ཨབ་ཏུ་ར་མ་ཐུ་ཡ་ད་ཁབ་ཏུ་ག་ཐུ་གེ་ག། ཀེ་ན་ཌ་གི་ཀ་ར་ཕོག་ད་སྐུ་གཅིག་ང་བཅས་ཕོག་ད་གཉིས་སྦེ་རྩི་ནི་སྦེ་བཟོ་ཡི་པ། ཉི་མ་ ལྷོད་ནི་འདུག་ལྷོད་ནི་འདུག། རང་དགའ་བའི་གླིང་ཁ་ལྷོད་ནི་འདུག་ལྷོད་ནི་འདུག། ཝ་ཧ། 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 You can do it, Dada. I know, bro. You can do it. Volleyball court. མེ་ཨ་ནི་ད་ཅི་སུ་པ་ཅུ་དེ་མོ་བཞག་འོ་བ་དེ། ཇུ་ཇུ་ད་ནི། Oh my gosh. ད་སམ་ཚུ་དུས་ཀྱི་རིན་ཉེ་ད་ཁོ་རེ། ཅིག་ཚུད་པའི་དེ་ད་ཡོད་དེ་གིས་སྦེ་མ་རྐྱབ་པར་བཞག་མེན་མེན་ལགས། ད་ཕུད་རྡོག་གསུམ་ར་སྦེ་ཨ་ནི་ཞུ་གི་འདུག། སོ་སོ་དེ་པུ་ར་ད་ཨ་ནི་འགྲོ་སོ་སོ་སྐད་རེམ་སྦེ་ཨ་ནི་ཨལ་ཕ་ཨི་ལའིཊ་རྐྱབ་སྟེ་སྦེ་ཁ་ཙ་ཡར་ལས་ཕར་ལུ་ལུ་ཅིག་ཧ་ལམ་ཅིག་ཨལ་ཕ་ཨི་ལའིཊ་དེ་འབག། ཡ། ཌོབ། Let's go. ཀྲོ་མི་གི་སྦེ་འོང་པ་ཅིན་ནི་དེ་ལས་ཀ་ཅིག་དེ་དེ་ཚུ་ཨ་ད་ནི་འོང་དེ་ལུ་ཨ་ད་ཡ་ཉོ་ཁོ་ཁོ་ད་དེ་ཡོན་དེ་ན། ཆུ་གི་ནང་ཅིག་བཏུབ་པས་ལམ། ཨ་པ་གར་དེ་ན་ཧེ་བཏུབ་པས་མ་རེད་ཟེར་བ། ཡ་སྐུ་གཟུགས་བཟང་པོ། ཝའི་ཏེ་ད་ལྟོ་ཆ་ཁྱབ་རུང་ཕར་ཁེ་ན་ཌ་ནང་ལཱ་ཁག་བྱུང་ནུག་ཟེར་མནོ་སྦེ་སྦེ་ཏེ་ཀོལ་ཌི་རིངཀ་ཅིག་ཁྱེར་འོང་མི་མས་ཝའི། སྐུ་གཟུགས་བཟང་པོ་སྐུ་གཟུགས་བཟང་པོ་ཝའི། ང་བཅས་ཨ་པའི་ཁ་ཐུག་ལས་རོགས་རྒྱབ་སྐྱོར་མང་པོ་ལས་ཡོད་མས། ཨ་ནི་ངལ་རངས་མས་ཟེར། ཡ། བླ་མའི་ཚོགས་རྒྱ་མཚོ། ཨོ་ཡ་ལ། ཁྲི་ཟུར་ཉི་མ་བླ་མའི་ཚོགས་རྒྱ་མཚོ། ཨོ་ཡ་ལ། ཝ་ཧ། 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 གཞོན་མ་ལང་ཚོ་རྒུད་ས་ལ་ནི་ཕྲ་མོ་ཞིག་ལ། གཞོན་མ་ལང་ཚོ་ཚེ་འདི་ལ་ནི་བླ་མ། མི་བཏུབ་པས། ཨེ་ཨ་ནི་སྦེ་རོགས་ཏན་ཏན། ད་ཨ་ནི་སྦེ་ཏེ། སྐུ་གཟུགས་བཟང་པོ་ཡ། མི་མི་མི། ཡ། ཡ། ཞིང་ཁམས་བརྒྱ་ཡི་འདུན་ས་ལ་གཤེགས་པས་སོ། ཨོ་ཡ་ལ། ཞིང་ཁམས་བརྒྱ་ཡི་འདུན་ས་ལ་གཤེགས་པས། ཨ་ནི་སེང་གེ་ཅབ་ཅིག་ཨིན་ག་རེ་ཡ་ཅི་ཏོ། ཁྱབ་པའི་རྡོ་རྗེ་དེ། ན་བ་མེ་སྐྱེ་བ་བརྒྱ་དེ་ཡོད། ན་བ་མེ་སྐྱེ་བ་བརྒྱ་དེ་ཡོད། ཆོས་ཉམས་རོ་ཤེས་ཚོགས་རྡོ་རྗེ་རྗེ་གོ་ན། ན་བ་མེ་སྐྱེ་བ་ཟད་པ་བརྗོད། ན་བ་མེ་སྐྱེ་བ་ཟད་པ། བྱམས་པ་ཆོས་འཁོར་ལས་ས་ཆ། ད་གདོང་འདི་ད་སྒྲོ་ཆུང་ཀུ་འདི་བྱ་བ་ཅིག་ཡང་ལྷོད་པ་དེ། He's got the same arrow but different dog. Two different types of dog. ཨ་ནི་གདོང་འདི་སྒྲོ་ད་ག་ཅི་ར་ཨིན་པས་ཁྱེད་ར་གཉིས་ཌིསི་ཀཱས་འབད་ནི་ཡ། ག་ཅི་སྨོ་ཟེར་བ་ཅིན་སྦྱིན་བདག་ཁྱོད་ར་གཉིས་ཨིན་གོ། ད་ཅི་ར་ང་ག་ཅི་གོ། ཡོབ། ཡ་ཙའོ། ཧའི་ས། ད་ནི་ར་ང་མ་དོ། མ་མི་འདུག་སྟེ། ལས་མ་ཐེམ་ལས་བུམ་འཛམ་གླིང་ནང་ལུ་ཧེ་ཅི་ཟེར། མོ་ཡུམ་ཆེ་ཨ་མའི་གསུང་སྐད་དེ་དང་ལུང་གི་བར་རུ་ཧེ་མི་ཧེ། དང་ལུང་གི་བར་རུ་ཧེ་མི་ཧེ། लालको त्यसमा छप। या। लाल दिगी या। གོང་གི་གོ་ས་དེ་མོ་ལུ་ལ་རེ། གོང་གི་གོ་ས་དེ་མོ་ལུ་ལ་རེ། ཁྱེད་ལོ་སེམས་ཁྱེད་ལ་རྒྱུ་ན་ད་ཁ་བའི་ཞུ་ལ་རོ་སེ་རོ། ཁྱེད་ལོ་སེམས་ཁྱེད་ལ་རྒྱུ་ན་ད་ཁ་བའི་ཞུ་ལ་རོ་སེ་རོ། གོང་ས་གི་ཐེམ་པོ་རྒྱ་གཞུང་དང་འདྲ་དོ། དགུང་ཟླ་ཁྲི་གདུགས་ཉི་མ་རྒྱལ་མཚན་ནང་ལ་བཞུགས། དགུང་ཟླ་ཁྲི་གདུགས་ཉི་མ་རྒྱལ་མཚན་ནང་ལ་བཞུགས། ཕར་ལས་ཚུར་ཤར་ར་ཤོག་སླབ་པེ་མ། ཨ་པེ་མ་ནོ། ཕར་ལས་ཤར་ར་ཤོག་སླབ་ལོ། ཕར་ཅིག་ཕར་ཧིབ་ཅིག་ཅིག་ན་ཅིག་ཕར་ཧིབ་ཅིག་ཅིག་ན། ཨེགས་པི་རི་ཡེནསི་འདི་ཚུ་ཨིན་ན་ཧ་གོ་གི་འདུག་མེན་ནོ། ཨ་ར་ཕ་གི་སི་ནི་ཡར་བོས། མོ་དེ་མི་བྱ་མི་བྱ། མི་ཆུ་བུ་མོ་ལྷ་དང་འདྲ་བའི་མོ། མི་མཆོག་བུ་མོ་ལྷ་དང་འདྲ་བའི་མོ་ལགས། ཨ་ཝ་ཝ་ཝ། རམ་ལས་ནཱ་བ་ང་བཅས་མེ་ཅིག་ཁར་ཡོད་མེད་དོ། ཨ་ཙི་ཞེས། ཨེམ་པག་ཀ་ལུ་ཆབ། ཨའུ་རྣམ་རྒྱལ། ནཱ་བ་ཅིག་ཁར་ཐུབ་པའི་ས་བ་ཆེ་དེ་ཡོ་ལམ་ནི་དེ། ཡོ་ཡོ། ཏེ་ཇོ་ཨེསི་པི་གིས་འགྲེལ་བཤད་སྟོན་ཡི་མས། མ་ལས་ཡ་ད་འདི་ད་གདོང་ཁ་ཨིན་ལོ་ཁྱོད། 11-5. 11-5. Canada, got 11 di. New York 11, Canada 5. Okay la. New York 11, Canada 5. Score. Canada 5. Score up to limit ཨིན་མས་རོ། ཁྱོད་འཇམ་སོ། ཁྱོད་རི་མའིནཌ་མི་ཊི་ཊི་ཨ་སི་ད་ནཱ་ལས་ཕར་ལེགས་ཤོམ་རྐྱབ་དགོ་པས་ཏེ་སྨོ། དེ་མེན་པ་ཅིན་སུ་ཝིཆ་འབད་ནི་ཉེན་ཁ་འདུག་པ་རེ། ལེགས་ཤོམ་རྐྱབ་ར་རྐྱབ་ད་མི་ཟེར། ཀེ་ན་ཌ་ཀེ་ན་ཌ་པུ་ར་ཊིཀ་ཡ། ལུང་པ་སེང་གེ་ལུང་པ་ལ་ཡི་གོ་ཨེ། ལུང་པ་སེང་གེ་ལུང་པ་ལ་ཡི་གོ་ཨེ། ཚང་མ་ཞིག་གོ་སོང་ནི། སེང་གེ་ལ་ལུང་པ་ཁ་དོག་ལ་ཆ་ཤོག་ཨ་རོ་ཚོ། ད་ག་ཏེ་ལས་ཚོགས་ཆེ་ཡ་ད་ཨེ། ད་ག་ཏེ་ལས་ཚོགས་ཆེ་ཡ་ད་ཨེ། ཨེ་ཝ་ཝ་ཝ། बाबू, एरो रेस ले आ जाना। ཡ་ཡ། པུ་ར་པུ་ར་ཁ་སི་བོ་དེ། बाबू, ཨ་ནི་ཐ་བའི་ངེ་གི་འདི་ག་ཅི་མ་སྦེ་ཆོས་འདི་ད་བ་སི། अच्छा, नाम लिख ले। सोमवार को पहला आएंगे। उसके नाम नहीं। ཡ་མ་སོ། ཡ་སི་ཡ། ཡ་བ་ཏིམ་ཙ་ཁྲི་ལེ། ཅིག་ཅིག་ཀེ་ཅིག་ཀེ་ང་ཅིག་ཀེ་ལེ། ཨོ་ཡ་ཡ། འོ་མི་ཏེ་མེ་དེ་གི། ཧ་ཏར་ཇོ་མེ་དེ་ཤང་པོ་ཡི། This is extra. Sweet song. ཇི་ནང་ཡི་ག་ཏེ་གའུ་ཅི་ཡི་ཁོ་ར་ཁོ་ཡི་ཁོ་ར་ཁོ་ར་མེ་མེ། Signing. ད་ནི་སྦེ་རྐྱབ་སྟེ། ཨེ་བླ་མ། Cameraman. I think it's been like three, four months since he came here last. Oh yeah? Because I've not seen any videos. Even myself, you know, I didn't participate in this. Yeah, I didn't see. No. Because, yeah, I moved to New Nepal. Well, President ལབ་ས་བ། He is being honored, huh? ད་ནི་ཊའི་ཊལ་འདི་ཆེ་ཁྲི་འཇིབ་མེད་ས། ང་བཅས། རང་གི་ལག་ནི་མི་སྲིད་ཕོ་གུ་འདུག་ད་ཨིན་ཟེར་བ། ཇུ་བ་ཅིན་ས་ལེཕ་ཊི། ད་རིས་ཀེབ་ཊེན་པི་རེ་སི་ཌེནཊ་མཆོག་གིས་ཛེང་སེ་མི་ནུ། པ་སི་ཨིན་མེན་ན། ཨའོ་མི་ད་ནེར་མི་ད་དེ། ཧེ་མ་ཧེ་མ་ཨིན། ཁྱོད་ཚོ་ཁ་བྱང་དེབ་དང་ཁ་ཙམ་ང་ཅི་ཐོབ་ནི་ར་སྦེ་ཅིག་གིས་ཆོག་པ། ནཱ་ཧིན་ནཱ་ཧིན། ནཱ་ཧིན་ཡ་ནི། 600. ནཱ་ཧིན་ཡ་ནི། 2021. མེ། ཡ། ཨོ། ཡ་ལགས་སོ་སྐུ་གཟུགས་བཟང་པོ་ལགས། ད་ང་བཅས་ཀེ་ན་ཌ་དང་ཡུ་ཨེསི་གི་ཏེ་ད་རེས་ཀྱི་སྟོབས་དང་ལོ་བཞི་འགྱོ་དོ་ལགས། 2021 ནང་ལུ་སི་ཊཱཊ་འབད་ཡི། 21, 22, 23 ལོ་གསུམ། ད་དུས་ཅི་གི་2024གི་ལོ་བཞི། ཏེ་ཉིནམ་གཉིས་ཀྱི་ཆོས་བདག་འདི་ཏེ་གནམ་མེད་ས་མེད་ཤུགས་སྒྲིག་བསྐྱེད་དེ་ར་རྐྱབ་དོ། ཏེ་དེ་ལས་ནཱ་ནིའུ་ཡོག་བཞུགས་མི་འདི་ཚུ་ཊིམ་མ་འདྲཝ་མ་འདྲཝ་དང་གཅིག་ཁར་ང་བཅས་རྐྱབ་ནི་གོ་སྐབས་ཐོབ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ད་རིས་འབད་བ་ཅིན་ང་བཅས་ཀྱི་ཀེ་ན་ཌ་དང་ཡུ་ཨེསི་གི་མེཆ་ཌེ་ཝན་འདི་ཨིན། ཏེ་དེ་ལས་ཌེ་ཝན་འདི་གནམ་མེད་ས་མེད་ཝེ་དར་ག་ཅི་བ་དགའ་བ་ལུ་ཏེ་ད་ལེགས་ཤོམ་སྦེ་ཡར་སོ་ཡི། ད་ཌེ་ཊུ་འདི་ནངས་པ་རྐྱབ། ཏེ་དེ་ལས་ནངས་པ་གནམ་མེད་ས་མེད་ཨོ་གསཊ་ནང་ལུ་ཏེ་ཡུ་ཨེསི་གི་ཊིམ་འདི་ཀེ་ན་ཌ་ལུ་རྐྱབ་སྦེ་ད་ང་བཅས་ཀྱིས་ཉིནམ་གཉིས་ཡར་ཉིནམ་གཉིས་ནཱ་རྐྱབ་ནི་གི་སྲོལ་འདི་ད་ལོ་བཞི་འགྱོ་དོ། ཏེ་four years in running. So hopefully we can continue ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ནཱ་ད་རིས་བཟུམ་ཅིག་འབད་བ་ཅིན་ཤ་མོང་ལུ་ཝེ་དར་ཨིང་ངེ་ཐིང་ངེ་འདུག། ཏེ་གནམ་མེད་ས་མེད་སེམས་དགའ་ཡི། ཆ་རོགས་འདི་ཚུ་གིས་ཏེ་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་འདུག་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཨོ་ལས་གནམ་མེད་ས་མེད་རྟེན་འབདཝ་མིན་ནུག། ཏེ་རྟེན་འབྲེལ་བཟུམ་ཅིག་སྦེ་ལགས། ནཱ་གི་གཟིམ་ཅུང་ནང་ལུ་ལོ་ཤུལ་ལས། ས་བཱས། ལེགས་སོ། No, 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 no. ལེགས་སོ། ལེགས་སོ། སི་པོན་སར་གཉིས་ཀྱི་ཁ་ཐུག་ལས་ཨིན་ཡང་རུང་། ལེགས་སོ། ད་རིས་ཀ་རིང་ངེ་ཅིག་ལགས། ལེགས་སོ། ཡ་ཝེ། ང་གཉིས་ཀྱི་ཚོགས་འདི་གོ་རེ། ལེགས་སོ། འདི་ཤར་གྱི་ཚོགས། ད་སང་ཕོད་ང་ཆ་ཁྱབ་དོ་རུང་ལོག་སྟེ་ར་ཏེ་ཅིག་གི་སྨོན་ལམ་ཡོད་ཟེར་ཞུ་ནི། ཏེ་ཨེསི་པེ་ཤ་ལི་ངེའི་བྲ་དར་ཏེ་ངེའི་ཚའོ་པ་གང་བོ་ཨིན་ན་ཚའོ་ཆེ་བའི་གནམ་མེད་ས་མེད་སེམས་དགའ་ཡི་ཀུན་དགའ། ཏེ་ནཱ་ཆ་ཁྱབ་ག་ར་ཏེ་ད་རེས་ཉིནམ་གཉིས་ཏེ་ང་བཅས་ཀྱིས་སྤྲོ་པོ་སྦེ་སྟོན་ཡི། ཏེ་ད་ཚེ་འདི་གུ་རྒྱལ་ཁ་མེད་དེ་མོ་གོ་ཤིག་ཅིག་རྒྱལ་ཁ་ཅིག་ཕམ་དགོ་ཏེ། ང་བཅས་གནམ་མེད་ས་མེད་སྤྲོ་བ་བྱུང་ཡི། དོ་རུང་ལོག་སྟེ་སང་ཕོད་ཏེ། ནཱ་འོ་བུ་གིས་གསུང་དོ་བཟུམ་ཨིན། ང་བཅས་གནམ་མེད་ས་མེད་སྤྲོ་བ་ལྟ་བུ་ར་ནཱ་ད་ང་བཅས་འདི་ད་འོང་འོང་ས་ར་ཨིན་མོ། ཏེ་ད་ང་བཅས་ཆ་རོགས་ང་བཅས་ཨ་ནེམ་ཅིག་རྒྱལ་ཏེ་འདི་ལྟ་བུ་ར་ནཱ་ལུ་ཏེ་ད་ང་བཅས་ཀྱིས་ཏེ་ཞུ་བ་ཕུལ་བཞིན་དུ་ནཱ་བུ་གིས་ང་བཅས་ལྟ་བུ་ར་རྒྱལ་ཁ་བཙུགས་ཏེ་གི་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་སང་ཕོད་ལས་ཕྱི་ཕོད་དེ་ཅིག་ནང་འདི་ཏེ་ད་དེ་སྦེ་ལྟ་བུ་ར་ཞུ་དོ། ང་བཅས་ཡར་ལས་མི་11འདི་ཏི་རུ་རུ་སྦེ་ང་བཅས་ནཱ་འོང་ཚུགས་པའི་གི་རེ་བ་ར་ཨིན། ཨོ་ཀེ། དཔལ་ལྡན་འབྲུག་པ་རྒྱལ། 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 ཡ་ནཱ་འོང་ཚུགས་པའི་གི། ལགས་སོ། ཆ་རོགས་ཚུ། མ་གཞི་གི་ཏེ་ད་ངེའི་ཧོངས་ཏེ་ལས་ཞུ་ནི་ཟེར་རུང་ཞུ་ནི་ག་ནི་ཡང་མེད། ག་ཅི་སྨོ་ཟེར་བ་ཅིན་ཏེ་ད་རོགས་མ་ཏི་ཏི་ཏེ་ནཱ་ད་ཕོ་རྒནམ་པ་སངས་དེ་ལས་ནཱ་ང་བཅས་ཕོ་རྒནམ་རིན་ཆེན་རྣམ་རྒྱལ་གྱིས་ལེགས་ཤོམ་སྦེ་ར་གསུངས་གནང་སྟེ་དེ་བཟུམ་སྦེ་ར་ཨིན། ཏེ་ད་གཞན་ག་ཅི་བ་འདི་ཏེ་ཁྱེད་ཡར་ཀེ་ན་ཌ་ལས་ནཱ་གྷན་ཊ་དགུ་དགུ་རེ་ཏེ་ང་བཅས་ནཱ་ཤ་མོང་ལུ་སྤྲོ་བ་བསྐྱེད་ལོ་ལྟ་བུ་ར་ཏེ་དེ་སྦེ་བྱོན་གནང་མི་འདི་ནང་ཚུ་བཀའ་དྲིན་ཆེ་ཟེར་ཞུ་དོ། ཏེ་ང་བཅས་གནམ་མེད་ས་མེད་སྤྲོ་བ་ཐོན། ཏེ་དང་པ་འདི་རོགས་མ་པ་ང་བཅས་རྒྱལ་བ་ཀརྨ་པ་རིན་པོ་ཆེ་སིག་སིང་ཀརྨ་པ་རིན་པོ་ཆེ་གིས་ཏེ་མ་པ་ང་བཅས་འབྲུགཔ་འདི་ཚུ་ཁག་ཆེ་ཅིག་འདུག་ཟེར་ཞུ་ནི། ཨ་ནི་བཟུམ་གྱི་ས་གོ་དགའ་ཏོག་ཏོ་སྨོ། ཕྱི་རྒྱལ་ཁབ་ནང་ལུ་རོགས་ག་ཅི་ལོ་རྙོག་དྲ་ག་ནི་ཡང་མེད་པར་ང་བཅས་ཆ་ཁྱབ་ཨ་ནཱ་ནམ་འོང་སྟེ་ར་འབད་རུང་ར་སྤྲོ་བ་བསྟན་སྐད་རྐྱབ་དགའ་ཏོག་ཏོ་སྦེ་རང་གི་གཡུས་ཁ་བཟུམ་སྦེ་ཏེ་ཨ་ནི་སྦེ་སྡོད་ནི་ཡོད་མི་འདི་ཨ་ནེམ་ཅིག་ཏེ་དགའ་སྤྲོ་འབྱུང་ས་གི་ས་གོ་ཨ་ནེམ་ཅིག་གནང་མི་འདི་ཏེ་ང་བཅས་འབྲུག་པའི་བརྡ་རྩིསཔ་སི་པེ་ཤལ་ལི་ང་བཅས་བརྡ་རྩིསཔ་འདི་ཚུ་གནམ་མེད་ས་མེད་ཁག་ཆེ་འདུག་ཟེར་ཞུ་ནི། དེ་ནང་ལས་རོགས་ཀརྨ་པ་རིན་པོ་ཆེ་ནཱ་ང་བཅས་ནཱ་ལུ་ཚར་གཅིག་ནཱ་བརྡ་རྐྱབ་སྦེ་སྡོདཔ་ད་ནཱ་བྱོན་རོགས་ཐུགས་སྨོན་ལེགས་ཤོམ་སྦེ་གནང་ཡི། ཏེ་ད་ཡོདཔ་ཅིག་ང་བལྟ་བ་ཅིན་ལོ་90 དེ་ཅིག་ཡར་སོང་ང་བཅས་ཀྱི་ནཱ་བརྡ་རྩིས་འདི་གིས། ཨ་ནེམ་ཅིག་གི་རིང་ལུ་ང་བཅས་ནཱ་ལུ་སྟབས་མ་བདེཝ་ཡང་ག་ནི་ཡང་མ་ཐོན། ཏེ་ཨ་ནི་སྦེ་འབདཝ་ད་ཏེ་རོགས་རིན་པོ་ཆེ་གིས་ཐུགས་སྨོན་ལེགས་ཤོམ་སྦེ་གནང་། ཏེ་ཨིན་པའི་ནང་ལས་ཏེ་ད་ང་བཅས་ར་འབྲུག་ནཱ་སྡོད་མི་གི་བརྡ་རྩིསཔ་ཚོགས་པ་འདི་ཚུ་གིས་རོགས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྦེ་དུས་ཅི་ང་བཅས་ནཱ་ལུ་ཏེ་བཅའ་ཤོག་བཀབ་དེ་ལས་ཨ་ནཱ་བར་ན་གི་ཤེཌ་བཟོ། ཏེ་ཨ་ནི་སྦེ་སྦེ་དུས་ཅི་ང་བཅས་ཀྱིས་ཏེ་ཁར་སེ་ཨ་ཙི་བཏང་ཡི། ཏེ་ཨ་ནི་སྦེ་འབདཝ་ད་སེམས་མེད་དགའ་ཏོག་ཏོ། ཏེ་སྡོད་ས་འདི་རོགས་ཀྱི་གཡུས་ཁར་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལྷོད་བཟུམ་སྦེ་ཏེ་ང་བཅས་ར་གི་རྒྱན་ཆ་གྱོན། དེ་ལས་འབྲུག་པའི་གི་ཏེ་ཁ་སླབ། ཏེ་འབྲུག་པའི་བཞེས་སྒོ་བཟའ། དེ་ལས་ཏེ་ཞབས་ཁྲ་འཐེན་གཅིག་གཅིག་ལུ་ཏེ་ཧ་ཧུ་བཏང་སྟེ་ཨ་ནི་བཟུམ་སྦེ་ཏེ་ཐོབ་མི་གི་གོ་སྐབས་ཨ་ནི་བཟུམ་གྱི་གོ་སྐབས་ཐོབ་མི་འདི་གནམ་མེད་ས་མེད་སྐལ་བ་བཟང་པོ་ཅིག་ཨིན་པས་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ཁྱོད་འདི་ཚུ་གིས་ཏེ་སྐུ་འ་བརྒྱལ་བ་ལུ་མ་གཟིགས་པར་ཏེ་ཡར་ཀེ་ན་ཌ་ལས་ནཱ་གྷན་ཊ་དགུ་དགུ་རེ་ཏེ་ཨ་ནི་སྦེ་ཡོདཔ་ཅིག་ག་དེམ་ཅིག་དེ་ཅིག་འོང་ག་ང་བལྟ་བ་ཅིན་900miles འོང་ག། 8 to 900miles. ཨ་ནེམ་ཅིག་དེ་ཅིག་ཏེ་ཨ་ནི་སྦེ་སྤྲོ་བ་བསྐྱེད་དེ་གིས་ཨ་ནི་བྱོན་གནང་མི་གནམ་མེད་ས་མེད་བཀའ་དྲིན་ཆེ། ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ། ཏེ་ཤུལ་མ་ཏེ་ཨ་ནི་བཟུམ་སྦེ་ང་བཅས་ཡར་གྱི་འབད་རུང་ཨ་ནི་སྦེ་གོ་སྐབས་ལེན། ཏེ་ང་བཅས་འབད་རུང་ཏེ་ཡར་ལུ་གོ་སྐབས་ལེན་སྦེ་དེ་སྦེ་འོང་ནི་གི་ཕིའུ་ཅར་ནང་ལུ་ཨ་ནི་གི་མནོ་བསམ་ཡོད་ཟེར་ཞུ་དོ། ཏེ་གནམ་མེད་ས་མེད་བཀའ་དྲིན་ཆེ། ནཱ་གནམ་མེད་ས་མེད་སྤྲོ་བ་གཞན་དང་མ་འདྲཝ་སྦེ་ར་བྱུང་ཡི།